མདོ་རྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུའི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པའི་གང་ཟག་དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་སྐད་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་ལ་ལེའུ་10ཡོད་པའི་གྲས་ལས་སྐབས་སུ་བབ་པ་ལེའུ་བཞི་པ་དེ་མར་བཤད་པའི་གི་སྐབས་སུ་ཨིན། ད་ལེའུ་བཞི་པ་ལས་མར་སྦེ་གཙོ་བོ་དེ་ག་ཅི་སྟོན་ནུག་སྨོ་ཟེར་བ་ཅིན་བྱང་ཆུབ་སེམས་དཔའི་སྡོམ་པའི་གི་བསླབ་བྱ་ཕ་རོལ་ཏུ་ཕྱིན་པ་དྲུག་དེ་དེ་མར་སྟོན་ནུག་པས་ཟེར་ཞུ་ནི། ད་ཕ་རོལ་ཏུ་ཕྱིན་པ་དྲུག་ཡོད་པའི་གི་གྲས་ལས་སྦྱིན་པ་དེ་དེ་ནང་ལུ་དམིགས་བསལ་གྱིས་སྦེ་བསྟན་ཏེ་གི་མེད། ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཀྱི་སྐོར་དེ་མར་བསྟན་ནུག་པས། ད་སྐབས་སུ་བབ་པ་ལེའུ་བཞི་པ་བག་ཡོད་བསྟན་པའི་གི་སྐབས་ལུ་ཏེ་ད་ཚུལ་ཁྲིམས་ཀྱི་ཕར་ཕྱིན་དེ་དེ་མར་བསྟན་ནུག་པས་ཟེར་ཞུ་ནི། ད་འདི་བཤད་པར་བྱ་བ་དེ་ལ་ཡང་རྩ་བའི་གི་ས་བཅད་རྣམ་པ་གསུམ། མདོར་བསྟན་པ། རྒྱས་པར་བཤད་པ། དོན་བསྡུ་བ་ཟེར་དོན་ཚན་གསུམ། དང་པོ་གོང་དུ་སོང་ནས་གཉིས་པ་རྒྱས་པར་བཤད་པའི་སྐབས་སུ་ཨིན། རྒྱས་པར་བཤད་པ་དེ་ལ་ཡང་བསྒྲུབ་བྱ་བསླབ་པ་དང་རྟེན་དལ་འབྱོར་ལ་བག་ཡོད་པར་བྱ་བ་དང་སྤང་བྱ་ཉོན་མོངས་པ་ལ་བག་བྱ་བ་ཟེར་དོན་ཚན་གསུམ་ཡོད། ད་དོན་ཚན་གསུམ་ཡོད་ས་ལས་ད་རེས་ཀྱི་སྐབས་སུ་བབ་པ་དེ་ད་གཉིས་པ་རྟེན་དལ་འབྱོར་ལ་བག་ཡོད་པར་བྱ་བ་ཟེར་མི་གི་སྐོར་དེ་བཤད་པའི་གི་སྐབས་སུ་ཨིན། ད་འདི་བཤད་པར་བྱ་བ་དེ་ལ་ཡང་རྙེད་པར་དཀའ་བ་དང་མ་རྙེད་པའི་གི་ཉེས་པ་དང་རྙེད་ནས་མི་འབད་པ་སྤང་བ་ཟེར་དོན་ཚན་གསུམ་འདུག། ད་དང་པོ་རྙེད་པར་དཀའ་བ་དེ་ཨིན་པས། ད་རྙེད་པར་དཀའ་བ་ཟེར་མི་དེ་ག་ཅི་སླབ་སྨོ་ཟེར་བ་ཅིན་རྟེན་བྱང་ཆུབ་སེམས་ཀྱི་རྟེན་མི་ལུས་རིན་པོ་ཆེ་དེ་ཐོབ་ནི་དེ་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་ད་ཨ་ནི་བསྟན་འོང་པས་ཟེར་ཞུ་ནི་ཨིན་ལགས། ད་འདི་བསྟན་པའི་གི་གཞུང་དེ་ཨ་ནཱ་ལས་མར་ད་ཨིན། དེ་བཞིན་གཤེགས་པ་འབྱུང་བ་དང་། དད་དང་མི་ལུས་ཐོབ་པ་དང་། དགེ་གོམས་རུང་བ་དེ་ལྟ་བུ། དཀོན་ན་ནམ་ཞིག་ཐོབ་པར་འགྱུར། ཟེར་ད་ཨ་ནཱ་ལས་མར་སྦེ་ཤོ་ལོ་ཀ་གཉིས་ཀྱི་ནང་ན་ལུ་སྟོནམ་མས། ད་འདི་ག་ཅི་གསུངམ་སྨོ་ཟེར་བ་ཅིན་འཇིག་རྟེན་འཛམ་བུ་གླིང་ལུ་ཟེར་ན་ཡང་འདྲ། ཁམས་གསུམ་གྱི་ནང་ན་ལུ་ཟེར་ན་ཡང་འདྲ། གཙོ་བོ་ད་ལྟོ་འཇིག་རྟེན་འཛམ་བུ་གླིང་དབང་དུ་བཏང་སྟེ་ཞུ་བ་ཅིན་འཇིག་རྟེན་འཛམ་བུ་གླིང་ལུ་མེ་ཏོག་ཨུ་དུམ་བ་ར་བཟུམ་སྦེ་ཏེ་གནམ་མེད་ས་མེད་ཀྱི་དཀོན་དྲགས། དཔེར་ན་སངས་རྒྱས་བཅོམ་ལྡན་འདས། དེ་བཞིན་གཤེགས་པ་དེ་མེ་ཏོག་ཨུ་དུམ་བ་ར་ནང་བཞིན་ཏེ་གནམ་མེད་ས་མེད་ཀྱི་དཀོན་དྲགས་ཨིན་ཟེར་མས། དེ་བཞིན་གཤེགས་པ་འབྱུང་བ་དང་ཟེར། དེ་བཞིན་གཤེགས་པ་དེ་འབྱུང་ནི་ལུ་ཏེ་གནམ་མེད་ས་མེད་ཀྱི་དཀོན་དྲགས། དཔེར་ན་མེ་ཏོག་ཨུ་དུམ་བ་ར་ནང་བཞིན་ཨིན་ཟེར་མས། དེ་བཟུམ་སྦེ་སངས་རྒྱས་བཅོམ་ལྡན་འདས་བྱོན་ཏེ་གི་འབད་ས་ཅི་རུང་དེ་གི་བསྟན་པ་དེ་གི་ཆོས་ལུ་ཡང་དད་པ་སྐྱེ་ནི་ལུ་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་མས། དད་དང་མི་ལུས་ཐོབ་པ་དང་ཟེར་ག་ལས་མིའི་ལུས་རྟེན་ཐོབ་ནི་ལུ་ཡང་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་མས། མི་ལུས་ཐོབ་སྟེ་གི་འབད་ས་ཅི་རུང་དགེ་གོམས་རུང་བ་དེ་ལྟ་བུ་ཟེར་བ་ཅིན་ལུས་ངག་ཡིད་གསུམ་དགེ་བའི་གི་ཆོས་ལུ་འཇུག་ནི་ལུ་ཡང་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་མས། དེ་ལྟ་བུ་དཀོན་ན་ཟེར་ཨ་ནི་འདི་ཚུ་འདོན་པ་དཀོན་པ་ཅིན་ནམ་ཞིག་ཐོབ་པར་འགྱུར་ཟེར། ད་ཨ་ནི་འབད་བ་ཅིན་རྟེན་དལ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ལུས་རིན་པོ་ཆེ་དེ་ནམ་ཟེར་མི་དེ་ཐོབ་ནི་སྨོ། ཐོབ་ཚུགས་པ་གནམ་མེད་ས་མེད་ཀྱི་ལཱ་ཁག་རྐྱབ་ནི་ཨིན་པས་ཟེར་མས། ག་ཅི་སྦེ་ཟེརཝ་ད་ལུ་རྟེན་མི་ལུས་རིན་པོ་ཆེ་དེ་ཐོབ་དགོ་པ་ཅིན་དལ་བ་བརྒྱད་དང་འབྱོར་པ་བཅུ་ཚང་དགོ་པས། དལ་བ་བརྒྱད་དང་འབྱོར་པ་བཅུ་ཚང་དགོ་པ་ཅིན་ད་ཨ་ནི་འདི་ཚུ་ག་ར་ཚང་དགོ། འཇིག་རྟེན་ནང་ལུ་དེ་བཞིན་གཤེགས་པ་འབྱུང་བ་དང་དེ་བཞིན་གཤེགས་པའི་གི་བསྟན་པའི་གི་ཆོས་ལུ་དད་པ་དང་དེ་བཟུམ་སྦེ་གི་མི་ལུས་ཐོབ་པ་དང་དེ་ནས་ལུས་ངག་ཡིད་གསུམ་དགེ་བ་ལ་འཇུག་པའི་གི་སྤྲོ་བ་ལ་སོགས་པ་ག་ར་ཚང་དགོ་པས། དེ་སྦེ་མ་ཚང་པ་ཅིན་ཏེ་དལ་བ་བརྒྱད་དང་འབྱོར་པ་བཅུ་དེ་མི་ཚང་། དེ་འབད་ནི་དེ་གིས་འདི་ཚུ་ག་ར་ཏེ་དཀོན་དྲགས་ཨིན་པ་ཅིན་ནམ་ཞིག་ཐོབ་པར་འགྱུར། ནམ་ཟེར་མི་ཅིག་ལུ་ཏེ་རྟེན་དལ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ལུས་རིན་པོ་ཆེ་དེ་ཐོབ་ནི་སྨོ། ཐོབ་མི་ཚུགས་ནི་ཨིན་པས་ཟེར་མས། དེ་ལས་ནད་མེད་ཉི་མ་དེ་ལྟ་བུ། ཟས་ཀྱིས་འཚེ་བ་མི་འབྱུང་ནི། ཚེ་ནི་སྐད་ཅིག་བསླུ་བ་སྟེ། ལུས་ནི་ཐང་ཅིག་གཉེན་པོ་བཞིན། ཟེར་ག་ལས་ད་ཚེ་སྔོན་ཚོགས་བསགས་ཀྱི་སྒྲིབ་སྦྱང་ལས་བརྟེན་ཏེ་ དེ་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའི་གི་མཐུ་དང་ནུས་པ་དང་སྟབས་ལས་སྟེས་དབང་ཅིག་གིས་སྦེ་མི་ལུས་རིན་པོ་ཆེ་ཐོབ། མི་ལུས་རིན་པོ་ཆེ་ཐོབ་པ་གིས་མ་ཚད་ནད་མེད། ན་ནི་ཚ་ནི་སྡུག་བསྔལ་ལ་སོགས་པ་ག་ར་མེད་པའི་གི་ཉི་མ་འདི་ལྟ་བུ་ཟེར་མས། ནད་མེད་ཉི་མ་འདི་ལྟ་བུ་ཟེར། ཨ་ནི་ནད་མེད་པའི་གི་དུས་ཚོད་ཨ་ནེམ་ཅིག་ལུ་ཡང་ད་དཔེར་ན་ཟས་ཀྱི་འཚེ་བ་མེད་ཀྱང་ནི་ཟེར་ག་ལ་དེའི་སྐབས་སུ་རང་ལུ་ཟས་ཀྱིས་མ་ཕོངས། གོན་ནི་མ་ཕོངས། འཐུང་ནི་མ་ཕོངས་པ། ད་བཟའ་ནི་འཐུང་ནི་གོན་ནི་དེ་ཚུ་ག་ར་འཇོབ་འཇོབ་ཡོད་པས་པས། དེ་བཟུམ་སྦེ་འཚེ་བ་མེད་ཀྱང་ནི་ཟེར་ག་ལས་འབྱུང་པོ་མི་དང་མི་མ་ཡིན་གྱི་གནོད་པ་ག་ནི་མེད་པ། ཨ་ནེ་སྦེ་སྡོད་དེ་གི་འབད་ས་ཅི་རུང་ཟེར་མས། དེ་ཚུ་ཡང་ཚེ་ནི་སྐད་ཅིག་བསླུ་བ་སྟེ་ཟེར་ག་ལ་ང་བཅས་ར་གི་ཚེ་ནི་སྐད་ཅིག་མ་མི་རྟག་པའི་གི་རང་བཞིན་ཅིག་ཨིན་ཟེར་མས། དེ་འབད་ནི་དེ་གིས་ཁྱོད་མི་ལུས་རིན་པོ་ཆེ་ཐོབ་པའི་དབང་དུ་བཏང་སྟེ་འབད་ས་ཅི་རུང་མི་ལུས་རིན་པོ་ཆེ་ཐོབ། དེའི་ཐོག་ཁ་ལུ་བཟའ་ནི་འཐུང་ནི་གྱོན་ནི་དེ་ཚུ་འཇོབ་འཇོབ་སྦེ། ན་ནི་ཚ་ནི་དེ་ཚུ་མེད། དེ་ལས་གཞན་གྱི་གནོད་པ་ཡང་མེད་དེ་འབད་ས་ཅི་རུང་ཨ་ནི་གི་ཚེ་དགའ་ཏོག་ཏོ་ཡོད་པའི་གི་ཚེ་སྲོག་དེ་ཡང་སྐད་ཅིག་ཡུད་ཙམ་ཅིག་གི་རང་བཞིན། སྐད་ཅིག་མི་རྟག་པའི་གི་རང་བཞིན་ཨིན། དེ་འབད་ནི་དེ་གིས་ཡ་གོང་ལུ་གློ་བུར་ཚེ་ལ་ཡིད་མི་བརྟན་ཟེར་མི་ཅིག་གསུངས་ཡོདཔ་སྨོ་ལགས། ན་དང་མི་ན་མི་སྡོད་པས། གློ་བུར་ཚེ་ལ་ཡིད་མི་བརྟན་ཟེར། ཨ་ནི་བཟུམ་ཏེ་ཚེ་ནི་སྐད་ཅིག་བསླུ་བ་སྟེ་ཟེར་ག་ལས་ང་བཅས་ར་གི་ཚེ་སྲོག་འདི་སྐད་ཅིག་མ་རང་བཞིན་གྱིས་མ་གྲུབ་པ་བདེན་པས་མ་གྲུབ་པ་རྫུན་པའི་གི་ཆོས་ཅན་ཨིན་ཟེར་མས། ཨ་ནི་འབད་ནི་དེ་གིས་མི་ལུས་རིན་པོ་ཆེ་ཐོབ་སྟེ་གི་སྦེ་བཟའ་ནི་འཐུང་ནི་གྱོན་ནི་ལ་སོགས་པ་འཇོབ་འཇོབ་ན་ནི་ཚ་ནི་ལ་སོགས་པ་ག་ཅི་ར་མེད་དེ་འབད་ས་ཅི་རུང་དེ་ཚུ་གི་མི་ལུས་ལུས་རྟེན་འདི་ལུ་ཡང་རྟག་པ་བརྟན་པ་ཅིག་ག་ནི་མེད་ཟེར་མས། སྐད་ཅིག་བསླུ་བ་སྟེ། ལུས་ནི་ཐང་ཅིག་གཉེན་པོ་བཞིན་ཟེར་ག་ལས་ང་བཅས་ར་གི་ལུས་ཀྱི་ཕུང་པོ་འདི་ནི་ཐང་ཅིག་གཉེན་པོ་བཟུམ་སྦེ་ཨིན་ཟེར་མས། ཐང་ཅིག་གཉེན་པོ་བཞིན་ཟེར་ག་ལས་ཚར་གཅིག་མི་གཞན་ལས་གཡར་ཏེ་གི་འབག་འོང་པའི་གི་རྒྱན་ཆ་བཟུམ་ཅིག་ཨིན་ཟེར་མས། དཔེར་ན་མི་གཅིག་ལས་ཏེ་རང་གི་རྒྱན་ཆ་འདི་གཡར་ཏེ་གི་གྱོན་པ་ཅིན་ད་ཨ་ནི་རྒྱན་ཆ་འདི་རོགས་བདག་པོ་འདི་གིས་རོགས་སྦྱིན་བདག་འདི་གིས་ནམ་འབག་འོང་ག་རང་གིས་རྩ་དང་སྤུ་ལས་སླབ་མི་ཤེས། ཨ་ནི་བཟུམ་སྦེ་ང་བཅས་ར་གི་ལུས་འདི་ཡང་ཏེ་ད་འཆི་བདག་གཤིན་རྗེ་གིས་ནམ་འབག་འོང་ག་རྩ་དང་སྤུ་ལས་ར་སླབ་མི་ཤེས་ཟེར་མས། ཨ་ནི་འབད་ནི་དེ་གིས་ང་བཅས་ར་གི་ལུས་འདི་ཐང་ཅིག་གཉེན་པོ་བཟུམ་ཅིག་ཨིན་ཟེར། ཐང་ཅིག་གཉེན་པོ་ཟེར་བ་ཅིན་མི་གཞན་ལས་ཚར་གཅིག་གཡར་ཏེ་གི་སྦེ་གྱོན་པའི་གི་རྒྱན་ཆ་ཟེར་ན་ཡང་འདྲ་ཅ་ལ་ཟེར་ན་ཡང་འདྲ་དེ་ཚུ་ལུ་གོ་ནི་ཨིན་མས། མི་གཞན་ལས་ཉ་ཉཝ་སྐྱི་སྐྱིཝ་གི་ཏེ་ཨ་ནི་ཅ་ལ་དེ་ལུ་གོ་ནི། ཏེ་ར་དཔེར་ན་རྒྱན་ཆ་གི་དབང་དུ་བཏང་པ་ཅིན་མི་གཞན་ལས་ཏེ་ནོར་བུ་བྱི་རུ་ཅིག་གཡར་ཏེ་གི་སྦེ་གཡར་ཏེ་གི་སྦེ་བཏགས་པ་ཅིན་ཏེ་ད་ཨ་ནི་རྒྱན་ཆ་དེ་ནམ་ལོག་འབག་འོང་ག་ཏེ་རྩ་དང་སྤུ་ར་སླབ་མི་ཤེས་པ་དེ་སྨོ། ཡང་ཅིན་ནངས་པ་འབག་ཡར་ནོ་ཡང་ཅིན་གནངས་ཚེ་འབག་ནོ། ཨ་ནི་བཟུམ་སྦེ་ང་བཅས་ར་གི་ལུས་འདི་ཡང་འཆི་བདག་གཤིན་རྗེ་དེ་གིས་ནམ་འབག་འོང་ག་རྩ་དང་སྤུ་ལས་སླབ་མི་ཤེས་ཟེར་མས། དེ་འབད་ནི་དེ་གིས་དང་པ་མི་ལུས་རིན་པོ་ཆེ་ཐོབ་ནི་ལུ་དཀོན་དྲགས་ཡོད། ཐོབ་སྟེ་གི་འབད་ས་ཅི་རུང་མི་ལུས་རིན་པོ་ཆེ་ལུ་རང་དབང་རྩ་དང་སྤུ་ལས་མེད། སྐད་ཅིག་མ་མི་རྟག་པའི་གི་རང་བཞིན་ཨིན། དེ་འབད་ནི་དེ་གིས་མི་ལུས་རིན་པོ་ཆེ་ཟེར་མི་དེ་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་གསུངསམ་མས། འོ་ཡ། ཨ་ནི་དེ་གིས་རྙེད་པར་དཀའ་བ་གི་སྐོར་དེ་ཨིན། ད་གཉིས་པ། མ་རྙེད་པའི་གི་ཉེས་པ་ཟེར་མི་དེ་ཨིན་པས། མ་རྙེད་པའི་གི་ཉེས་པ་ཟེར་བ་ཅིན། རྟེན་དལ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ལུས་རིན་པོ་ཆེ་མ་ཐོབ་པ་ཅིན། སྐྱོན་ག་ཅི་ཡོདཔ་སྨོ་ཟེར་བ་ཅིན། ཨ་ནི་སྟོནམ་མས། དེ་བསྟན་པ་འདི་ལ་དངོས་བཤད་པ་དང་དེའི་སྒྲུབ་བྱེད་བཤད་པ། དང་པོ། ངན་འགྲོར་དགེ་བ་མི་འགྲུབ་པ་ཟེར། ད་རྟེན་དལ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ལུས་རིན་པོ་ཆེ་ཟེར་ན་ཡང་འདྲ། མི་ཡི་ལུས་རྟེན་ཟེར་ན་ཡང་འདྲ། ཨ་ནི་མ་ཐོབ་པ་ཅིན་ཏེ་ཡང་ཅིན་ངན་སོང་གསུམ་གྱི་ད་སེམས་ཅན་ཅིག་ར་འབད་དགོ་པས་སྨོ། ད་དམྱལ་བ་ཡི་དྭགས་དུད་འགྲོ། ཨ་ནི་འདི་ཚུ་ཨིན་པའི་གི་དབང་དུ་བཏང་པ་ཅིན་ཏེ་ངན་སོང་གསུམ་གྱི་ནང་ན་ལུ་དགེ་བ་དེ་རྩ་དང་སྤུ་ལས་ར་སྒྲུབ་མི་ཚུགས་ཟེར་སྟོནམ་མས་ཨ་ནཱ་ལུ། བདག་གི་སྤྱོད་པ་འདི་འདྲས་ནི། མི་ཡི་ལུས་ཀྱང་ཐོབ་མི་འགྱུར། མི་ལུས་ཐོབ་པར་མ་གྱུར་ན། སྡིག་པ་འབའ་ཞིག་དགེ་བ་མེད། གསུངསམ་མས། བདག་གི་སྤྱོད་པ་འདི་འདྲས་ནི་ཟེར་ག་ལས། ད་འདོད་ཆགས་ཞེ་སྡང་གཏི་མུག་གི་དབང་གིས་བག་ཡེངས་རྣམ་གཡེང་གི་སྒོ་ལས་འབད་བཞག་པའི་གི་མི་དགེ་བའི་གི་སྤྱོད་པ། ང་གི་སྤྱོད་པ་མི་དགེ་བའི་གི་སྤྱོད་པ་འདི་འདྲ་བ་གིས་གསུངསམ་མས། ཨ་ནི་བཟུམ་དེ་ཚུ་གིས་གསུངསམ་མས། འདོད་ཆགས་ཞེ་སྡང་གཏི་མུག་གིས་ཀུན་ནས་བསླངས་ཏེ་གི་འབད་བཞག་པའི་གི་ངའི་སྤྱོད་པ་འདི་བཟུམ་གྱིས་གསུངསམ་མས། མི་ཡི་ལུས་ཀྱང་ཐོབ་མི་འགྱུར། ཨ་ནི་གི་སྤྱོད་པ་འདི་ལས་བརྟེན་ཏེ་གི་འབད་ཤི་འགྱོ་བའི་གི་ཚེ་ན། མིའི་ལུས་རྟེན་ཙམ་ཅིག་ཡང་ཐོབ་མི་ཚུགས། མི་ལུས་རིན་པོ་ཆེ་ཐོབ་ནི་དེ་ཕར་བཞག་གསུངསམ་མས། ད་ཨ་ནི་འབདཝ་ད་ལུ་མི་ལུས་རིན་པོ་ཆེ་ཟེར་མི་དེ་དང་སྤྱིར་བཏང་མི་ལུས་ཙམ་ནི་ལུ་ཁྱད་པར་ཡོད། མིའི་ལུས་རྟེན་ཐོབ་མི་དང་མི་ལུས་རིན་པོ་ཆེ་ཐོབ་མི་གཉིས་སོ་སོ་ཡོད། ད་ཨ་ནཱ་ལུ་མིའི་ལུས་ཀྱང་ཐོབ་མི་འགྱུར་ཟེར། མིའི་ལུས་རྟེན་ཙམ་ཅིག་ཡང་མི་ཐོབ་གསུངསམ་མས། མི་ལུས་རིན་པོ་ཆེ་ཐོབ་ནི་དེ་ཕར་བཞག་ད་ཟེར་བའི་དོན་དག་ཨིན་པས། མི་ལུས་ཐོབ་པར་མ་གྱུར་ན། སྡིག་པ་འབའ་ཞིག་དགེ་བ་མེད། ད་མིའི་ལུས་རྟེན་དེ་ཐོབ་པ་མ་འགྲུབ་པ་ཅིན་ག་ཅི་ལོ། མིའི་ལུས་རྟེན་ཐོབ་པར་མ་གྱུར་ན་ཟེར། མིའི་ལུས་རྟེན་དེ་མ་ཐོབ་འགྲོ་སོང་ཅིག་འབད་བ་ཅིན་ཟེརཝ་མས། སྡིག་པ་འབའ་ཞིག་དགེ་བ་མེད། དེ་ག་དེ་གང་ལས་ཏེ་ཏེ་ད་དམྱལ་བ་ཡི་དྭགས་དུད་འགྲོ་གི་ཁོངས་སུ་སྐྱེས་ཏེ་ཡར་སོང་པ་ཅིན་ཏེ་སྡིག་པ་མ་གཏོགས་གཅིག་པོ་ལུ་ཏེ་དགེ་བ་རྩ་དང་པོ་ལས་ར་སྒྲུབ་མི་ཚུགས་ཟེརཝ་མས། མིའི་ལུས་རྟེན་དེ་མ་ཐོབ་པ་ཅིན་ཏེ་སྡིག་པ་མ་གཏོགས་ཏེ་དགེ་བ་དེ་རྩ་དང་པོ་ལས་སྒྲུབ་མི་ཚུགས་ཟེརཝ་མས། དཔེར་ན་ཡི་དྭགས་ག་ཅི་ལོ་དུད་འགྲོ་གི་ཁོངས་སུ་སྐྱེས་པའི་དབང་དུ་བཏང་པ་ཅིན་ཏེ་དུད་འགྲོ་གི་ལུས་སུ་སྐྱེས་ཡར་སོང་པ་ཅིན་ཏེ་དགེ་བ་དེ་སྒྲུབ་ཚུགས་ནི་མས་ག། ད་དུས་ནམ་ར་འབད་རུང་དུད་འགྲོ་ཅིག་ལ་ཅིག་ཟ་གི་སྡུག་བསྔལ་གྱི་ཐོག་ལས་སྦེ་ཏེ་ད་སྡིག་པ་ཙང་ཙང་བསགས་ནི་མ་གཏོགས་གཅིག་པོ་ལུ་ཏེ་དགེ་བ་བསགས་པའི་གི་དུས་སྐབས་རྩ་དང་པོ་ལས་ར་མིན་འདུག་མེན་ན་སྨོ་ཤིག་ལགས། ཨ་ནི་གསུངམ་མས། མི་ལུས་ཐོབ་པར་མ་གྱུར་ན། སྡིག་པ་འབའ་ཞིག་དགེ་བ་མེད་ཟེར་ག་ལས་སྡིག་པ་མ་གཏོགས་གཅིག་པོ་ལུ་ཏེ་དགེ་བ་དེ་རྩ་དང་པོ་ལས་ར་སྒྲུབ་མི་ཚུགས་ཟེརཝ་མས། གང་ཚེ་དགེ་བྱེད་སྐལ་ལྡན་ཡང་། དགེ་བ་བདག་གིས་མ་བྱས་ན་ཟེར་ག་ལས། ད་ཨ་ནི་དུས་གང་གི་ཚེ་དགེ་བ་སྒྲུབ་པའི་གི་དུས་སྐབས་ཐོབ་པའི་གི་དུས་ཚེ་ལུ་ཏེ་དགེ་བྱེད་སྐལ་ལྡན་ཡང་ཟེར་ག་ལས་ཨ་ནི་དགེ་བ་སྒྲུབ་ནི་གི་སྐལ་བ་བཟང་པོ་ཐོབ་པའི་གི་དུས་ཚོད་དེ་ལུ་ཟེརཝ་མས་ད། ཨིན་མས། གང་གི་ཚེ་ད་དུས་གང་གི་ཚེ་དགེ་བྱེད་སྐལ་ལྡན་ཡང་ཟེར་བ་ཅིན་ད་ལྟ་དགེ་བ་སྒྲུབ་ནི་ཚོགས་བསགས་སྒྲིབ་པ་སྦྱང་བ་འབད་ནི་གི་སྐལ་བ་དང་ལྡན་པ་གོ་སྐབས་ཐོབ་པའི་གི་དུས་ཚོད་དེ་ལུ་ཡང་དགེ་བ་བདག་གིས་མ་བྱས་ན་ཟེར་བ་ལས་དགེ་བ་འདི་ང་གིས་མ་འབདཝ་འདྲཝ་བཟུམ་ཅིག་འབད་བ་ཅིན་ཟེརཝ་མས། ངན་སོང་སྡུག་བསྔལ་ཀུན་རྨོངས་པ། ཏེ་ད་ལྟོ་དགེ་བ་སྒྲུབ་པའི་གོ་སྐབས་ཐོབ་པའི་སྐབས་སུ་དགེ་བ་འདི་མ་བསྒྲུབ། སྡིག་པ་འདི་ཙང་ཙང་བསགས། དེ་ལས་བརྟེན་ཏེ་གི་སྦེ་ཤི་འགྱོཝ་ད་ལུ་ངན་སོང་གསུམ་དུ་སྐྱེ། ངན་སོང་གསུམ་དུ་སྐྱེ་བ་ཅིན་དུས་ནམ་ར་འབད་རུང་ངན་སོང་གསུམ་གྱི་སྡུག་བསྔལ་གྱིས་མནར། ངན་སོང་གསུམ་གྱི་སྡུག་བསྔལ་གྱིས་མནར་འོང་པ་ཅིན་དེ་ལས་རང་དུས་དང་རྣམ་པ་ཀུན་ཏུ་བླང་བྱ་ག་ཅི་ཨིན་ན་དོར་བྱ་ག་ཅི་ཨིན་ན་མ་ཤེས་པར་ཀུན་ཏུ་རྨོངས། དུས་དང་རྣམ་པ་ཀུན་ཏུ་རྨོངས་ཏེ་གི་སྦེ་ལུས་འོང་ཟེརཝ་མས། ཨ་ནཱ་ངན་སོང་སྡུག་བསྔལ་ཀུན་རྨོངས་པ་ཟེར་ཨ་ནཱ་ཨིན་མས། ངན་སོང་གསུམ་དུ་སྐྱེ། ངན་སོང་གསུམ་དུ་སྐྱེ་བ་ཅིན་ངན་སོང་གསུམ་གྱི་སྡུག་བསྔལ་གྱིས་མནར། སྡུག་བསྔལ་གྱིས་མནར་འོང་པ་ཅིན་དེ་ལས་བླང་བྱ་ག་ཅི་ཨིན་ན་དོར་བྱ་ག་ཅི་ཨིན་ན་མ་ཤེས་པར་རྨོངས་ཏེ་གི་སྦེ་སྡོད་འོང་ཟེརཝ་མས། དེ་ཚེ་བདག་གིས་ཅི་བྱར་ཡོད་ཟེར། ཨ་ནི་བཟུམ་གྱི་དུས་ཚོད་དེ་ལུ་ཁྱོད་ཀྱིས་ག་ཅི་ཟེར་མི་དེ་འབད་ནི་སྨོ་ཟེརཝ་མས། འབད་ཐབས་གཞན་ག་ནི་ཡང་མིན་འདུག་ཟེར། ཡང་ཅིན་ཨ་ནི་བཟུམ་གྱི་དུས་ཚོད་དེ་ལུ་ཁྱོད་ཀྱིས་ཏེ་ད་དགེ་བ་ག་དེ་སྦེ་སྒྲུབ་ནི་སྨོ། དགེ་བ་སྒྲུབ་པའི་གོ་སྐབས་མིན་འདུག་མེན་ན་ཟེརཝ་མས། དེ་འབད་ནི་དེ་གིས་མི་ལུས་རིན་པོ་ཆེ་ཟེར་ན་ཡང་འདྲ་མིའི་ལུས་རྟེན་དེ་མ་ཐོབ་འདྲཝ་བཟུམ་ཅིག་འབད་བ་ཅིན་སྡིག་པ་མ་གཏོགས་གཅིག་པོ་ལུ་དགེ་བ་རྩ་དང་པོ་ལས་སྒྲུབ་མི་ཚུགས་ཟེར། རྒྱུ་མཚན་དེ་འབད་ནི་དེ་གིས་ད་ལྟོ་མི་ལུས་ལུས་རྟེན་ཐོབ་པའི་གི་སྐབས་སུ་དགེ་བ་སྒྲུབ་པའི་གི་གོ་སྐབས་ཐོབ་པའི་སྐབས་སུ་ཨ་ནི་དགེ་བ་དེ་ཚུ་སྒྲུབ། མིའི་ལུས་རྟེན་ཐོབ་པའི་སྐབས་སུ་བྱང་ཆུབ་སེམས་ཀྱི་སྡོམ་པ་རེ་ཞུ། བསླབ་བྱ་དེ་ཚུ་ཀྲིག་ཀྲི་རེ་སྲུང་། ཨ་ནི་སྦེ་འབད་བ་ཅིན་ལེགས་ཤོམ་ཨིན། དེ་སྦེ་མ་འབད་བ་ཅིན་ཏེ་མ་འོག་ནས་འོག་ཏུ་འགྲོ་ཞིནམ་ལས་དེ་ལས་ཏེ་ད་སྡིག་པ་མ་གཏོགས་གཅིག་པོ་དགེ་བ་སྒྲུབ་མི་ཚུགས། དེ་སྦེ་ཨིན་པ་ཅིན་དུས་ནམ་ར་འབད་རུང་བླང་བྱ་དང་དོར་བྱ་མ་ཤེས་པར་འབད་དེ་གི་སྦེ་ཡར་འོང་། དེ་ལས་ནི་འོག་ནས་འོག་ཏུ་དམྱལ་བ་མནར་མེད་ནང་འགྱོ་ནི་གི་ཉེན་ཁ་ཡོད་ཟེརཝ་མས། དེ་འབད་ནི་དེ་གིས་ད་ལྟོ་མི་ལུས་རིན་པོ་ཆེ་ཐོབ། དམ་པའི་ཆོས་དང་མཇལ། དགེ་བའི་བཤེས་གཉེན་དང་ཕྲད། ཨ་ནི་བཟུམ་གྱི་སྐབས་ལུ་ཏེ་ད་ཚོགས་བསགས་སྒྲིབ་སྦྱང་རེ་འབད་ཚུགས་པ་ཅིན་ལེགས་ཤོམ་ཡོད་ཟེར་གསུངམ་མས། འོང་ཡ། དེ་ནས་བདེ་འགྲོ་མི་ཐོབ་པ་ཟེར། ད་དགེ་བ་དེ་མ་སྒྲུབ་པའི་བཟུམ་ཅིག་འབད་བ་ཅིན་ཏེ་ད་མངོན་མཐོ་ལྷ་དང་མི་གི་གོ་འཕང་དེ་རྩ་དང་པོ་ལས་ར་ཐོབ་མི་ཚུགས་ཟེར་གསུངམ་མས། ད་བདེ་འགྲོ་མི་ཐོབ་པ་ཟེར། ད་སྡིག་པ་ཙང་ཙ་ར་འབད་དེ་གི་ཡར་སོང་པ་ཅིན་དེ་ལས་མངོན་མཐོ་ལྷ་དང་མི་གི་གོ་འཕང་དེ་རྩ་དང་པོ་ལས་ར་ཐོབ་མི་ཚུགས་ཟེར་གསུངམ་མས། ད་ན། དགེ་བ་དག་ཀྱང་མ་བྱས་ལ། སྡིག་པ་དག་ཀྱང་ཉེར་བསགས་ན། བསྐལ་པ་བྱེ་བ་བརྒྱར་ཡང་ནི། བདེ་འགྲོའི་སྒྲ་ཡང་ཐོབ་མི་འགྱུར། ཟེར་གསུངམ་མས། ད་ན་ལུ། ད་དགེ་བ་དེ་ཚུ་ཡང་ང་གིས་མ་འབད་ཟེརཝ་མས། དགེ་བ་དག་ཀྱང་མ་བྱས་ལ་ཟེར། དགེ་བ་དེ་ཚུ་ཡང་མ་འབད། ད་མདོར་ན་དགེ་བ་སྒྲུབ་པའི་གི་གོ་སྐབས་ཐོབ་པའི་སྐབས་སུ་དགེ་བ་དེ་ཚུ་ནི་རང་གིས་མ་འབད། དེ་གི་ཐོག་ཁ་ལུ་སྡིག་པ་དག་ཀྱང་ཉེར་བསགས་ན་ཟེར། སྡིག་པ་དེ་ཚུ་ནི་རང་གིས་ཤུགས་སྦེ་ར་བསགས། དེ་ཨ་ནི་སྦེ་འབད་དེ་ཡར་སོང་འདྲཝ་བཟུམ་ཅིག་འབད་བ་ཅིན་བསྐལ་པ་བྱེ་བ་བརྒྱར་ཡང་ནི་ཟེར། དེའི་རྣམ་སྨིན་གྱིས་སྦེ་དུས་ཡུན་བསྐལ་པ་བྱེ་བ་བརྒྱ་ཕྲག་གི་རིང་ལུ་བདེ་འགྲོའི་སྒྲ་ཡང་ཐོབ་མི་འགྱུར་ཟེར། བདེ་འགྲོ་ཟེར་བ་ཅིན་མངོན་མཐོ་ལྷ་དང་མིའི་གོ་འཕང་། མངོན་མཐོ་ལྷ་དང་མི་གི་གོ་འཕང་ཟེར་མི་གི་སྒྲ་ཙམ་ཅིག་ཡང་མི་ཐོབ་ཟེརཝ་མས། སྒྲ་ཙམ་ཅིག་ཡང་རྣ་བ་ལུ་མི་ཐོས་ཟེརཝ་མས། ད་མངོན་མཐོ་ལྷ་དང་མི་ཟེར་བའི་གི་སྒྲ་ཙམ་ཅིག་ཡང་རང་གི་རྣམ་ཅོ་རྩ་བ་ལུ་ཡང་མ་གོ་བ་ཅིན་ཏེ་ཐོས་ནི་མེད་པ་ཅིན་ཏེ་ཏེ་ད་མངོན་མཐོ་ལྷ་དང་མི་གི་གོ་སྐབས་ཐོབ། ག་ཅི་ལོ་མིའི་ལུས་རྟེན་དང་ལྷ་ཡི་ལུས་རྟེན་ཐོབ་ཟེར་མི་དེ་དགོད་བྲ་མེན་མེན་ན་མོ་ཤིག། ཨ་ནི་བདེ་འགྲོའི་སྒྲ་ཡང་ཐོས་མི་འགྱུར་ཟེར། ད་ད་ལྟོ་དགེ་བ་དེ་ནི་མ་འབད། སྡིག་པ་དེ་ནི་ཨ་རྟག་ར་བསགས་འབད་བ་ཅིན་དེ་ལས་དུས་ཡུན་བསྐལ་པ་བརྒྱ་ཡི་རིང་ལུ་ཡང་ དུས་ཡུན་བསྐལ་པ་བྱེ་བ་བརྒྱ་ཡི་རིང་ལུ་ཡང་ཏེ་ད་ངན་སོང་གསུམ་དུ་སྐྱེས་ཏེ་གི་སྦེ་དེ་ལས་ཏེ་བདེ་འགྲོ་ལྷ་དང་མི་གི་གོ་འཕང་ཟེར་མི་གི་མིང་ཙམ་ཅིག་ཡང་སྒྲ་ཙམ་ཅིག་ཡང་རང་གི་རྣ་བ་ལུ་མི་ཐོས་པར་འགྱོ་ཟེར། ཏེ་ཐོབ་ནི་འདི་དངོས་སུ་རང་ལྷའི་ལུས་རྟེན་དང་མིའི་ལུས་རྟེན་སྐྱེ་བ་བླང་ནི་འདི་ཕར་བཞག་ད་གསུངས། ཐ་ན་མིའི་ལུས་རྟེན་ཟེར་མི་གི་མིང་ཙམ་ཅིག་ཡང་རང་གི་རྣ་བ་ལུ་མི་ཐོས་གསུངས་མས། དེ་འབད་ནི་དེ་གིས་ད་ལྟོ་སྡོད་པའི་གི་རིང་ག་ལུ་ཏེ་དགེ་བ་འདི་ཚུ་བསག་དགོ། སྡིག་པ་འདི་ཚུ་སྤང་དགོ་ཟེར་གསུངས་མས། ཡ། ད་གཉིས་པ་སྒྲུབ་བྱེད་བཤད་པའི་སྐབས་སུ་ཨིན་པས། ད་ཡར་ལས་མར་སྦེ་ག་ཅི་གསུངས་ཡི། ཨ་ནཱ་ལུ་ད་ངན་སོང་གསུམ་དུ་སྐྱེས་ཏེ་ཡར་སོང་པ་ཅིན་དགེ་བ་རྩ་དང་པོ་ལས་ར་སྒྲུབ་མི་ཚུགས། དེ་ལས་ངན་སོང་གསུམ་དུ་སྐྱེས་ཏེ་གི་སྦེ་སྡིག་པ་རྐྱང་རྐྱང་བསགས་པ་ལུ་བརྟེན་ཏེ་ཏེ་མངོན་མཐོ་ལྷ་དང་མི་གི་གོ་འཕང་མི་ཐོབ་ཟེར་མི་ཅིག་གསུངས་ཡི་པ་སྨོ་ཤིག། ད་ཨ་ནི་གསུངས་མི་འདི་དེ་ལས་ད་རྒྱུ་མཚན་ཡོད་གསུངས་མས། དེ་སྦེ་ར་སླབ་བཞག་བཞགཔ་མེན་གསུངས་མས། རྒྱུ་མཚན་ཡོད་གསུངས་མས། ད་ཨ་ནི་རྒྱུ་མཚན་འདི་ལུ་ཡང་སངས་རྒྱས་བཅོམ་ལྡན་འདས་ཀྱིས་ལུང་དྲངས། དེ་ལས་རིགས་པ་གིས་སྒྲུབ་སྟེ་གི་སྦེ་ད་སྒྲུབ་བྱེད་ལུང་དང་རིགས་པ་གིས་སྒྲུབ་ཞིནམ་ལས་ད་གོང་དུ་བཤད་མི་གི་དམ་བཅའ་འདི་ཚུ་སྒྲུབ་ནི་ཨིན་པས་ད། ད་དང་པོ་ལུང་གི་སྒྲུབ་བྱེད་བཤད་པའི་སྐབས་སུ། དེ་ཉིད་ཕྱིར་ན་བཅོམ་ལྡན་གྱིས། བྱང་མཚོ་ཆེར་ཡངས་གཉའ་ཤིང་གི། བུ་ག་རིལ་བུ་སྤྲིན་ཆུ་ལྟར། མི་ཉིད་ཤིན་ཏུ་ཐོབ་དཀར་གསུངས་ཟེར། རྒྱུ་མཚན་དེ་འབདཝ་ལུ་བརྟེན་ཏེ་གསུངས་མས་ད། ད་དགེ་བ་རྩ་དང་པོ་ལས་ར་མ་འབད་སྡིག་པ་ཙང་ཙང་བསགས་ཏེ་ཡར་སོང་པ་ཅིན་དུས་ཡུན་བསྐལ་པ་བྱེ་བ་བརྒྱ་གི་རིང་ལུ་ཡང་བདེ་བ་ཟེར་བ་ག་ཅི་ལོ་ལྷའི་ལུས་རྟེན་མིའི་ལུས་རྟེན་ཟེར་བའི་གི་མིང་ཙམ་ཅིག་ཡང་མ་ཐོས་པར་ཡུན་རིངམོ་སྦེ་ལུས་ནི་ཡོད་པའི་གི་ལུས་ནི་ཨིན་པའི་གི་རྒྱུ་མཚན་དེ་ཉིད་ཀྱི་ཕྱིར་ན་གསུངས་མས། རྒྱུ་མཚན་ཨ་ནི་འབད་ནི་དེ་གིས་གསུངས་མས། བཅོམ་ལྡན་གྱིས་ཟེར་ག་ལས་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་མས། རྒྱ་མཚོ་ཆེར་ཡངས་གཉའ་ཤིང་གི་ཟེར་ག་ལས་རྒྱ་མཚོ་སྦོམ་ཅིག། རྒྱ་མཚོ་ཆེར་ཟེར་བ་ཅིན་རྒྱ་མཚོ་སྦོམ་ཅིག། ཡངས་ཟེར་བ་ཅིན་ཨ་ནི་རྒྱ་མཚོ་འདི་རླུང་གིས་ཕར་གཡོག་ཚུར་གཡོག། རྒྱ་མཚོ་ཨ་ནི་བར་ལ་འཁྲུགས་ཏེ། གཉའ་ཤིང་གི་བུ་ག་ཟེར་ག་ལས་ཨ་ནི་རྒྱ་མཚོ་རླུང་གིས་ཕར་དང་ཚུར་དཀྲུགས་སྡོད་པའི་གི་ཏེ་ད་ང་བཅས་གླང་རྨོ་ནི་གི་གཉའ་ཤིང་ཟེར་མི་ཅིག་ཡོདཔ། རྟ་ཀོ་ནང་བཀལ་ནི་གི་གཉའ་ཤིང་། ཨ་ནི་གཉའ་ཤིང་ཅིག་བཞག། དེ་ལས་གཉའ་ཤིང་གི་ཨ་ནཱ་ལུ་དོང་ཅིག་ཡོདཔ་དེ་སྨོ། བར་ན་ལུ་དོང་ཧོ་ཀ་ཅིག་ཡོདཔ་དེ་སྨོ་ཤ། ཨ་ནི་གཉའ་ཤིང་གི་བུ་ག་ལུ་རུས་སྦལ་མགྲིན་ཆུ་ལྟར་ཟེར། ཏེ་ཨ་ནི་རུས་སྦལ་འདི་ཨ་ནི་རྒྱ་མཚོ་ནང་ལུ་རུས་སྦལ་ཡོདཔ་དེ་སྦལཔ། ཨ་ནི་རུས་སྦལ་འདི་གི་མགྲིན་པ་ཟེར་བ་ཅིན་མགུ་ཏོ་ཨ་ནི་ཨེ་ཀོ་ལྟག་ཀོ་ཏེ་ཆུ་ལྟར་ཟེར་ཏེ་ད་ཨ་ནི་ནང་ན་ལུ་ཚུད་ནི་ལུ་ག་དེམ་ཅིག་ལཱ་ཁག་ཡོདཔ་སྨོ། ཨ་ནི་བཟུམ་དཀའ་བ་ཡོད་དོ་བཟུམ་སྦེ་མི་ཉིད་ཤིན་ཏུ་ཐོབ་དཀར་གསུངས་ཟེར་ག་ལས་མི་ལུས་རིན་པོ་ཆེ་ཐོབ་ནི་ལུ་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་སངས་རྒྱས་བཅོམ་ལྡན་འདས་ཀྱིས་ཡང་དག་པར་བདེན་པའི་གི་མདོ་གི་ནང་ན་ལུ་གསུངས་ཏེ་གི་ཡོད་གསུངས་མས། ད་འདི་གི་དཔེ་ཅིག་ང་ཨ་ཙི་མར་ཞུ་གེ། ད་དཔེ་འདི་ཨ་ནི་སྦེ་ཨིན། དང་པོ་ར་རྒྱ་མཚོ་སྦོམ་ཅིག་ཡོད། དེ་ལས་ཨ་ནི་རྒྱ་མཚོ་འདི་ཡང་རླུང་གིས་ཕར་གཡོ་ཚུར་གཡོ་སྦེ་ཡོད་པས་ད། དེ་ལས་ཨ་ནི་རྒྱ་མཚོ་གི་ཐོག་ཁ་ལུ་གཉའ་ཤིང་ཅིག་ཡོད་པས། དེ་ལས་མར་རྒྱ་མཚོ་གི་ནང་ན་ལུ་རུས་སྦལ་མིག་ཏོ་ཞརཝ་ཅིག་ཡོད་པས། ད་ཨ་ནི་རུས་སྦལ་མིག་ཏོ་ཞརཝ་འདི་ལོ་བརྒྱ་གཅིག་གི་ནང་ན་ལུ་ཚར་གཅིག་རྒྱ་མཚོ་གི་ཁ་ལུ་ཐོན་པས། ད་ཨ་ནི་འབདཝ་ད་ལུ་ལོ་བརྒྱ་གཅིག་གི་ནང་ན་ལུ་ཚར་གཅིག་ཐོནམ་མས། ད་ཨ་ནི་ཚར་གཅིག་ཐོནམ་ད་ལུ་ཏེ་ཨ་ནི་རུས་སྦལ་གྱི་མགུ་ཏོ་འདི་ཨ་ནི་གཉའ་ཤིང་གི་དོང་ནང་ལུ་ཚུད་ནི་ལུ་ག་དེམ་ཅིག་ལཱ་ཁག་ཅང་ཚུད་ཚུགས་ག། ཚུད་མི་ཚུགས་ནི་མེད་པ་དེ་སྨོ་ཤིག། ག་དེ་སྦེ་སྨོ། དང་པོ་ཁོ་ལོ་བརྒྱ་གཅིག་ལས་ཚར་གཅིག་ལས་མི་ཐོནམ་མས། ཚར་གཅིག་ཐོནམ་ད་ཡང་ཁོ་མིག་ཏོ་ཞརཝ་སྦེ། དེ་ལས་གཉའ་ཤིང་གི་བུ་ག་མི་མཐོང་། གཉའ་ཤིང་གི་བུ་ག་མ་མཐོང་པའི་ཁར་ལུ་གཉའ་ཤིང་གི་བུ་ག་འདི་ཡང་རླུང་གིས་ཕར་དེད་ཚུར་དེད་སྡོད་ས་ཅིག་ནང་མ་སྡོད། ད་ཨ་ནི་འབདཝ་ད་ལུ་ད་རུས་སྦལ་གྱི་མགུ་ཏོ་རུས་སྦལ་གྱི་ལྟག་ཀོ་འདི་ཨ་ནི་གཉའ་ཤིང་གི་བུ་ག་ནང་ན་ལུ་ཚུད་ནི་ལུ་ག་དེམ་ཅིག་ལཱ་ཁག་རྐྱབ་ནི་མས། ག་དེམ་ཅིག་སྟབས་ལེགས་སྟེས་དབང་ཅིག་གིས་སྦེ་རུས་སྦལ་གྱི་མགུ་ཏོ་འདི་ཨ་ནི་གཉའ་ཤིང་གི་བུ་ག་ནང་ལུ་ཚུད་ན་མ་གཏོགས་ཅིག་པོ་ལུ་གཞན་ཚུད་ནི་གི་གོ་སྐབས་འདི་ཧ་ལམ་མིན་འདུག་མེན་ན་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་ཨ་ནི་བཟུམ་སྦེ་ལཱ་ཁག་ཡོད་དོ་བཟུམ་དཔེ་ཨ་ནི་བཟུམ་སྦེ་ང་བཅས་ར་གི་མི་ལུས་རིན་པོ་ཆེ་ཟེར་མི་ཐོབ་ནི་ལས་གནམ་མེད་ས་མེད་ཀྱི་ལཱ་ཁག་ཡོད་ཟེར་སངས་རྒྱས་བཅོམ་ལྡན་འདས་ཀྱིས་ཡང་དག་པར་བདེན་པ་ཟེར་མི་གི་མདོ་ཡི་ནང་ན་ལུ་གསུངས་ཏེ་གི་ཡོད་གསུངས་མས། ད་ཨ་ནི་འདི་ལུང་གི་སྒྲུབ་བྱེད་ཨིན། ད་རིགས་པའི་གི་སྒྲུབ་བྱེད་འདི། ད་རིགས་པ་བཏང་ཞིནམ་ལས་མི་ལུས་རིན་པོ་ཆེ་ཐོབ་ནི་ལུ་གནམ་མེད་ས་མེད་ལཱ་ཁག་ཡོད་པའི་སྐོར་འདི་སྟོནམ་མས་ན། སྐད་ཅིག་གཅིག་བྱས་སྡིག་པས་ཀྱང་། བསྐལ་པར་མནར་མེད་གནས་འགྱུར་ན། ཐོག་མེད་འཁོར་བར་བསགས་སྡིག་གིས། བདེ་འགྲོར་མི་འགྲོ་སྨོས་ཅི་དགོས། གསུངས་མས། སྐད་ཅིག་གཅིག་བྱས་སྡིག་པས་ཀྱང་ཟེར་བ་ཅིན་སྐད་ཅིག་མ་གཅིག་ད་སྡིག་པ་ལེ་ཤ་མེན་སྨ་རེ། དཔེར་ན་མཚམས་མེད་ལྔ་ཡི་ལས་ལྟ་བུ། སྐད་ཅིག་མ་གཅིག་ ད་སྐད་ཅིག་མ་ལུ་དུས་མཐའི་སྐད་ཅིག་མ་དང་རྒྱུན་རྫོགས་སྐད་ཅིག་མ་ཟེར་ཡོད། ད་ལྟོ་གི་འདི་ཨ་ནཱ་རྒྱུན་རྫོགས་སྐད་ཅིག་མ་ལུ་ཤེས་དགོ། མདོར་ན་མཚམས་མེད་ལྔའི་གི་ལས་ལྟ་བུ་སྐད་ཅིག་མ་གཅིག་གི་རིང་ལུ་བསགས་བཞག་པའི་གི་སྡིག་པ་དེ་གི་རྣམ་སྨིན་གྱིས་སྦེ་བསྐལ་པ་མནར་མེད་གནས་གྱུར་ན་ཟེར་ག་ལས་དུས་ཡུན་བསྐལ་པ་བྱེ་བ་བརྒྱ་གི་རིང་ལུ་ཡང་མར་དམྱལ་བ་མནར་མེད་ལུ་ལྷུང་ཞིནམ་ལས་སྦེ་སྡོད་དགོཔ་ཐོན་དོ་བཟུམ་ཅིག་འབད་བ་ཅིན་ཟེརཝ་མས། ཐོག་མེད་འཁོར་བར་བསགས་སྡིག་གིས། བདེ་འགྲོར་མི་འགྲོ་སྨོས་ཅི་དགོས་ཟེར་ག་ལས་ཚེ་རབས་འཁོར་བ་ཐོག་མ་མེད་པ་ནས་ཁམས་གསུམ་འཁོར་བའི་གི་ནང་ན་ལུ་ལེ་ཤ་ཅིག་བསགས་ཡོད་པའི་གི་སྡིག་པ་དེ་གི་རྣམ་སྨིན་གྱིས་སྦེ་བདེ་འགྲོར་མི་འགྲོ་སྨོས་ཅི་དགོས་ཟེར་ག་ལས་ཏེ་ད་ལྷ་ཡི་ལུས་རྟེན་དང་མི་ཡི་ལུས་རྟེན་ཐོབ་ནི་དེ་ཏེ་གནམ་མེད་ས་མེད་ལཱ་ཁག་ཡོདཔ་དེ་ཤེས་ར་མ་དགོ་པས་མེན་ན། སླབ་ར་མ་དགོ་པས་མེན་ན། ཐེ་ཚོམ་མིན་འདུག་མེན་ན་ཟེརཝ་མས། ག་ཅི་སྦེ་ཟེརཝ་ད་ལུ་དུས་ཡུན་སྐད་ཅིག་མ་གཅིག་གི་རིང་ལུ་བསགས་བཞག་པའི་སྡིག་རྣམ་སྨིན་གྱིས་སྦེ་ཏེ་མར་དམྱལ་བ་མནར་མེད་ལུ་དུས་ཡུན་བསྐལ་པ་གཅིག་གི་རིང་ལུ་གནས་དགོ་པས། ད་ཨ་ནི་སྡིག་པ་གཅིག་གིས་སྡིག་པ་ཕུད་རྡོག་གཅིག་གིས་ཨ་ནི་སྦེ་སྡོད་དགོཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ཚེ་རབས་འཁོར་བ་ཐོག་མ་མེད་པ་ནས་སྡིག་པ་ལེ་ཤ་བསགས་ཡོད་པའི་རྣམ་སྨིན་གྱིས་ཏེ་ད་དམྱལ་བ་མནར་མེད་ལུ་ལྷུང་ཞིནམ་ལས་སྦེ་ཡུན་རིངམོ་སྡོད་དགོཔ་དེ་སླབ་ར་མ་དགོ་པ་དེ་སྨོ་ཤིག། ཏེ་དམྱལ་བ་མནར་མེད་ལུ་ཡུན་རིང་སྡོད་པ་ཅིན་ཏེ་ད་མིའི་ལུས་རྟེན་དུ་ཐོབ་ནི་མས་ག། ཏེ་མི་ཐོབ་ནི་མས་གོ་ཤིག། ཨ་ནི་གསུངམ་མས། བདེ་འགྲོར་མི་འགྲོ་སྨོས་ཅི་དགོས་ཟེར། དེ་ཙམ་ཁོ་ན་མྱོང་གྱུར་ནས། འདི་ནས་རྣམ་ཐར་མི་འགྱུར་ཏེ། འདི་ལྟར་འདི་ནི་མྱོང་བཞིན་དུ། སྡིག་པ་གཞན་དག་རབ་ཏུ་སྐྱེ། ད་ངན་སོང་གསུམ་དུ་མར་སྐྱེ། དེ་ལས་སྔར་བསགས་བཞག་པའི་གི་སྡིག་པ་དེ་གི་འབྲས་བུ་ཟེར་ན་ཡང་འདྲ་སྡིག་པ་དེ་གི་རྣམ་སྨིན་དེ་ག་དེམ་ཅིག་མྱོང་སྟེ་འབད་ས་ཅི་རུང་ཟེརཝ་མས། དེ་ཙམ་ཁོ་ན་མྱོང་གྱུར་ནས་ཟེར་ག་ལས་སྔར་བསགས་པའི་གི་འབྲས་བུ་དེ་ག་དེམ་ཅིག་མྱོང་སྟེ་གི་འབད་ས་ཅི་རུང་འདི་ནི་རྣམ་ཐར་མི་འགྱུར་ཏེ་ཟེར་ལ་ཨ་ནི་མྱོང་སྡོད་པའི་གི་སེམས་ཅན་ངན་སོང་གསུམ་གྱི་སེམས་ཅན་དེ་ནི་རྣམ་ཐར་མི་འགྱུར་ཏེ་ཟེར་བ་ཅིན་ཁམས་གསུམ་འཁོར་བ་ལས་ངན་སོང་གསུམ་ལས་ཐར་ཏེ་གི་སྦེ་ཐར་པ་ལུ་ཡང་འགྱོ་མི་ཚུགས་ཟེརཝ་མས། ག་ཅི་སྦེ་ཟེརཝ་ད་ལུ་འདི་ལྟར་འདི་ནི་མྱོང་བཞིན་དུ། སྡིག་པ་གཞན་དག་རབ་ཏུ་སྐྱེ་ཟེར་ག་ལས་ཨ་ནི་ངན་སོང་གསུམ་གྱི་ནང་ན་ལུ་སྐྱེ་ཞིནམ་ལས་སྔར་བསགས་པའི་གི་སྡིག་པ་གི་འབྲས་བུ་རྣམ་སྨིན་འདི་མྱོང་བཞིན་དུ་ད་རུང་ཡང་སྡིག་པ་སོ་སོ་བསགས་བསགས་ཅི་བསགས་ཅི་སྦེ་ར་འགྱོཝ་མས་ཟེརཝ་མས། ཨིན་པ། ད་དང་པ་ར་ཏེ་ད་ཧེ་མ་བསགས་བཞག་པའི་གི་སྡིག་པ་དེ་མྱོང་སྟེ་ཡོད་ས་གི་ད་རུང་དེའི་ཐོག་ཁ་ལུ་སྡིག་པ་བསགས་ཧེང་སྐལ་ཅིག་བསགས་ཏེ་བསགས་ཏེ་འགྱོ་བ་ཅིན་ཏེ་ད་ནམ་ཟེར་མི་དེ་ཁམས་ངན་སོང་གསུམ་ལས་གྲོལ་ཞིནམ་ལས་སྦེ་ཏེ་ཐར་པ་ཐོབ་ནི་སྨོ། མི་ཐོབ་ནི་ཨིན་པས་པ་དེ་སྨོ་ཤིག། དཔེ་འབད་བ་ཅིན་ང་དུད་འགྲོ་ཅིག་ལུ་དཔེ་བཞག་གེ། དུད་འགྲོ་གཅན་གཟན་སྟག་བཟུམ་ཅིག་འབད་བ་ཅིན་དུད་འགྲོ་སེམས་ཅན་སྟག་བཟུམ་ཅིག་ཚེ་སྔ་མ་ཚེ་རབས་འཁོར་བ་ཐོག་མ་མེད་པ་ནས་ལས་ངན་པ་བསགས་པ་ལུ་བརྟེན་ཏེ་ཁོ་ད་ལྟོ་དུད་འགྲོ་གི་ལུས་སུ་སྐྱེས་ད་ནུག། དུད་འགྲོའི་ལུས་སུ་སྐྱེས་ཞིནམ་ལས་སྦེ་ཚེ་ཧེ་མ་ཏེ་ད་སྡིག་པའི་གི་ལས་བསགས་མི་དེ་ཚུ་མྱོང་དོ་བ་དེ། མྱོང་ཅི་མྱོང་ཅི་ར་ད་རུང་ཡང་ཁོ་གིས་ཧེང་སྐལ་ཅིག་སྡིག་པ་བསགས་དོ་བ་དེ། ག་དེ་སྨོ། སེམས་ཅན་གཞན་དེ་ཚུ་ཁོ་གིས་བསད་ཅི་བསད་ཅི་བསད་ཅི་ཟ་ཡི་ར་སྡོདཔ་མས་གོ་ཤིག། ཧེ་མ་གི་སྡིག་པ་ཧེ་མ་ཧེང་སྐལ་ཅིག་མྱོང་དོ་ཡོད་ས་ཧེ་མ་གི་སྡིག་པ་དེ་ཚུ་མྱོང་དོ་ཡོད་ས་དེའི་ཐོག་ཁར་ཧེང་སྐལ་ཅིག་ད་རུང་ཡང་སྡིག་པ་སོ་སོ་སེམས་ཅན་དེ་ཚུ་བསད་ཡི་བསད་ཡི་སྦེ་ཁོ་གིས་སྡིག་པ་བསགསཔ་མས་གོ་ཤིག། ད་ཨ་ནི་འབད་བ་ཅིན་སེམས་ཅན་སྟག་ཟེར་མི་དེ་ནམ་ཟེར་མི་ཅིག་ཏེ་ངན་སོང་གསུམ་གྱི་ལུས་རྟེན་ལས་ཐར་ཞིནམ་ལས་སྦེ་མིའི་ལུས་རྟེན་ཐོབ་ནི་སྨོ་ཁོ། ཐོབ་མི་ཚུགས་ནི་མས་མེན་ན་ཏེ། ངན་སོང་གསུམ་ནང་ལུ་ཡུན་རིངམོ་སྦེ་ལུས་ནི་མས་མེན་ན། ད་ཨ་ནི་གསུངམ་མས། ད་ཨ་ནི་འབད་བ་ཅིན་ཏེ་མི་ལུས་རིན་པོ་ཆེ་ཐོབ་ནི་ལུ་ག་དེམ་ཅིག་ལཱ་ཁག་རྐྱབ་ནི་ཨིན་པས་གསུངམ་མས། ཐོབ་ནི་ལུ་གནམ་མེད་ས་མེད་ཀྱི་ལཱ་ཁག་འདུག་གསུངམ་མས། དེ་འབདཝ་ལུ་བརྟེན་ཏེ་མི་ལུས་རིན་པོ་ཆེ་ཐོབ་པའི་གི་གནས་སྐབས་སུ་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཀུན་ནས་བསླངས་ཏེ་མི་དགེ་བ་བཅུ་ལ་སོགས་པའི་གི་ལཱ་དེ་མ་འབད་གསུངམ་མས། དགེ་བ་སྒྲུབ་ཚུགས་ཚུགས་སྒྲུབ་ཟེར། སྒྲུབ་མ་ཚུགས་ཏེ་འབད་ས་ཅི་རུང་ཏེ་གཞན་ལུ་གནོད་པ་མ་བསྐྱལ་ཟེར་ཨིན་མས། ཕན་བཏགས་ཚུགས་པ་ཅིན་ཕན་བཏགས་ཟེར། ཕན་བཏགས་མ་ཚུགས་པ་ཅིན་གནོད་པ་མ་བསྐྱལ་ཟེར། ད་གནོད་པ་བསྐྱལ་ཏེ་ཡར་སོང་པ་ཅིན་དེ་ལས་མར་དམྱལ་བ་མནར་མེད་ལུ་སྐྱེ་འོང་ཟེར། དམྱལ་བ་མནར་མེད་ལུ་སྐྱེས་ཏེ་ཡར་སོང་པ་ཅིན་དེ་ལས་འདི་ནང་ལས་ཡར་ཐར་པའི་གི་དུས་མེད་ཟེར། ཐར་པའི་གི་དུས་མེད་པ་ཅིན་ཏེ་ཁྱོད་ཀྱིས་དགེ་བ་རྩ་དང་པོ་ལས་སྒྲུབ་མི་ཚུགས་ཟེར། དགེ་བ་རྩ་དང་པོ་ལས་མ་བསྒྲུབ་པ་ཅིན་ཏེ་ཁྱོད་མངོན་མཐོ་ལྷ་དང་མིའི་གོ་འཕང་ཟེར་མི་ནམ་ཡང་མི་ཐོབ་ཟེར། མངོན་མཐོ་ལྷ་དང་མི་གི་དགེ་བ་མ་ཐོབ་པ་ཅིན་ཏེ་དུས་ནམ་ར་འབད་རུང་ངན་སོང་གསུམ་དུ་ལྷུང་ཞིནམ་ལས་སྦེ་ཏེ་ག་ཅི་སྨོ། སྡུག་བསྔལ་ཙང་ཙང་ཅིག་མྱོང་སྟེ་གི་སྦེ་ལུས་འོང་གསུངམ་མས། ཨ་ནི་སྦེ་ཡར་སོངམ་ད་བཟུམ་ཅིག་འབད་བ་ཅིན་ནམ་ཟེར་མི་ཅིག་ཁྱོད་ཀྱིས་མཐར་ཐུག་གཏན་གྱི་བདེ་བ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་སྨོ། མི་ཐོབ་སྨོ་ཤིག། ད་རུང་དེ་སྦེ་ཞུཝ་ད་ལུ་ད་བདེ་བ་མཐར་ཐུག་གཏན་གྱི་བདེ་བ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དེ་མ་ཐོབ་རུང་བཏུབ་པས་ཟེར་ཐུགས་བསམ་བཞེས་དོ། དེ་སྦེ་མེན། ག་ཅི་སྦེ་ཟེར་བ་ཅིན་ང་བཅས་མི་གི་འདོད་པ་འདི་ར་ཏེ་ད་བདེ་བ་འདི་ཨིན། མི་འདོད་པ་འདི་སྡུག་བསྔལ་ཨིན། ཨིན་པ། ཨ་ནི་འབད་ནི་དེ་གིས་བདེ་བ་འདོད་འདོད་ཡོད། སྡུག་བསྔལ་འདི་མི་འདོད་པ་ཨིན། ཨ་ནི་འབད་ནི་དེ་གིས་ཏེ་ད་བདེ་བ་འདོད་འདོད་ཡོད་པ་ཅིན་བདེ་བ་སྒྲུབ་པའི་གི་རྒྱུ་ཏེ་ཚོགས་བསགས་སྒྲིབ་སྦྱང་འདི་ཚུ་འབད་དགོ་ཟེར་གསུངམ་མས། དེ་མེན་པ་ཅིན་ཏེ་རང་གི་བདེ་བ་འདོད་པ་ སྡོད་རུང་ཡང་ཏེ་སྡུག་བསྔལ་རྐྱང་རྐྱང་ཅིག་མྱོང་སྟེ་གི་སྦེ་ལུས་ནི་གི་ཉེན་ཁ་ཡོད་ཟེར། དེ་འབདཝ་ལུ་བརྟེན་ཏེ་ད་ལྟོ་མི་ལུས་རིན་པོ་ཆེ་ཐོབ། དམ་པའི་ཆོས་དང་མཇལ། དགེ་བའི་བཤེས་གཉེན་དང་འཕྲད། སངས་རྒྱས་འཇིག་རྟེན་ན་བྱོན། དམ་པའི་གི་ཆོས་ལུ་དད་པ་སྐྱེས། རང་གི་ཁ་ཐུག་ལས་འབད་རུང་ཁྲ་ཁྲ་ཅིག་ཡོད་པའི་སྐབས་སུ་ད་ག་ཅི་ལོ་དགེ་བ་རེ་སྒྲུབ། ཏེ་མི་དགེ་བ་རེ་སྤང་འབད་བ་ཅིན་ལེགས་ཤོམ་འོང་ཟེར་གསུངསམ་མས། ད་ཨ་ནེམ་ཅིག་གིས་ད་རིགས་པའི་གི་སྒྲུབ་བྱེད་དེ་རྫོགས་འགྱོཝ་ཨིན། ད་རིགས་པའི་སྒྲུབ་བྱེད་རྫོགས་འགྱོཝ་ད་ལུ་གཙོ་བོ་ག་ཅི་རྫོགས་འགྱོཝ་སྨོ་ཟེར་བ་ཅིན་ད་ཨ་ནཱ་ལུ་རྟེན་དལ་བ་བརྒྱད་དང་འབྱོར་པ་བཅུ་ཚང་བའི་གི་མི་ལུས་རིན་པོ་ཆེ་ཟེར་མི་དེ་ཐོབ་ནི་ལུ་གནམ་མེད་ས་མེད་ཀྱི་ལཱ་ཁག་ཡོད། ཐོབ་པའི་གི་སྐབས་སུ་མི་དགེ་བའི་གི་ལཱ་དེ་འབད་ནི་མི་འོང་ཟེར་མི་གི་སྐོར་དེ་དེ་ནང་ལུ་ཐོན་འོང་པས་ཟེར་ཞུ་ནི་ལགས། ཡ་ལགས་སོ། ད་ད་རིས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། ལགས་སོ་བཀའ་དྲིན་ཆེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།